འབྲུག་ཤོག་བཟོ་སྐྲུན་དང་སྡེར་ཤོག་བླུག་ནི་འདི་རྒྱལ་ཁབ་ཀྱི་བཟོ་རིག་ལག་ཤེས་རྙིང་ཤོས་ཅིག་ཨིནམ་མ་ཚད་ཆོས་སྲིད་ཀྱི་བྱ་སྒོ་ག་ཅི་བཟུམ་ཡང་ཡིག་ཐོག་བཀོད་དེ་ཡུན་བརྟན་ཐོག་འཛིན་སྐྱོང་སྤེལ་གསུམ་འབད་ནི་ལུ་ལྷན་ཐབས་འབདཝ་ཨིན། འབྲུག་རྒྱལ་ཁབ་འདི་སྐྱེ་ལྡན་རིག་སྣ་ཕྱུག་པའི་རྒྱལ་ཁབ་ཅིག་འབདཝ་ལས་འབྲུག་ཤོག་བཟོ་ནི་གི་སྡེར་ཤིང་རིགས་ལེ་ཤ་ཡོད་པའི་ནང་ལས་ཁྱབ་ཆེཝ་ར་སྡེར་དཀར་དང་སྡེར་ནག་གཉིས་ཨིན། སྡེར་དཀར་འདི་ཡང་འདབ་མ་བཅུད་རིང་སུ་དང་པགས་ཀོ་དང་འདབ་མའི་མདོག་ཡང་ཐལ་དཀར་སྦེ་འོངམ་མ་ཚད་མེ་ཏོག་དཀརཔོ་དང་སེརཔོ་སྦེ་རྒྱ་མཚོ་ལས་མཐོ་ཚད་མི་ཊར་500་ལས་1800་མཚམས་ལུ་སྐྱེཝ་ཨིན། དེ་བཟུམ་སྦེ་མི་ཊར་2500་ལས་3800་གི་ས་མཚམས་ལས་ཕར་སྐྱེ་མི་སྡེར་གནགཔོ་འདི་ཤིང་རིང་ཚད་དང་འདབ་མའི་དབྱིབས་དེ་ལས་པགས་ཀོ་ཚུ་སྡེར་དཀརཔོ་ལས་ཁ་གནག་སུ་དང་མེ་ཏོག་ཡང་དཀརཔོ་གུ་སྨུག་པའི་མདངས་སྦེ་ཤརཝ་ཨིན། ངེའི་མིང་འདི་དབྱངས་སྒྲོན་ཨིན། སྐྱེས་ལོ་འབད་བ་ཅིན་35་ལུ་ཨིན། གཡུས་འབད་བ་ཅིན་ཕན་སྟེང་འབྲུག་རྒེད་འོག་བུམ་སྡེ་གླིང་རྫོང་ཁག་བཀྲ་ཤིས་གཡང་རྩེ་ལས་ཨིན། སྡེར་དཀར་ནག་ག་ཅི་ཨིན་རུང་པགས་ཀོ་བཤུབ་ནི་གི་དུས་ཚོད་འདི་མེ་ཏོག་ཤར་ཞིནམ་ལས་རང་ཟླ་གསུམ་པ་དང་དགུ་པའི་བར་ན་ཨིན། ཤིང་སྦོམ་ཆུང་མི་ཊར་1་དེམ་ཅིག་ལས་འགོ་བཙུགས་ཏེ་ཤིང་སྦོམ་ཚུ་གདམ་ཁ་རྐྱབ་ཞིནམ་ན་ར་ལས་བཏོགས་ཏེ་པགས་ཀོ་བཤུབ་ཨིན། པགས་ཀོ་བཤུབ་ཞིནམ་ན་དེ་འཕྲོ་ལས་ཕྱིའི་པགས་ཀོ་གནགཔོ་དང་ཤིང་གི་རྫིཔ་ཚུ་གྱི་ཅུ་དང་ཀ་ཏ་ལ་ཚུ་ལག་ལེན་འཐབ་སྟེ་ཧིང་སངས་ས་སྦེ་བཀྲེག་བཏང་། དེ་ལས་ཆར་པ་བསྡམས་ཏེ་ཁྱིམ་ནང་འབག་འོངམ་ཨིན། སྡེར་པགས་ཚུ་ཉིམ་དང་ཡང་ཅིན་དུ་པ་འགྱོ་སའི་བཤམ་པ་ནང་སྦེ་སྐམ་བཞགཔ་ཨིན། སྡེར་ཤོག་བླུག་ནིའི་བྱ་རིམ་ཡང་དང་པ་སྡེར་པགས་ཚུ་བཤམ་པ་ནང་ལས་འཐུ་སྟེ་ཆུ་གི་རྫིང་དང་ཡང་ཅིན་ཆུའི་འོག་ནང་ལུ་སྦང་སྟེ་ས་འདམ་གྱི་རིགས་ཚུ་མེདཔ་སྦེ་འཁྱུ་བཅུག་དགོ། གཉིས་པ་སྡེར་པགས་ཚུ་བང་ལེགས་ཤོམ་སྦེ་འགྱོ་ཞིནམ་ན་ཆུ་ནང་ལས་བཏོན་ཏེ་ཤིང་གི་འདམ་གུ་ལས་དཔྱངས་ཏེ་ཆུ་འཛག་བཅུག་དགོ། གསུམ་པ་དེ་ཁ་ལས་འཐུ་སྟེ་གྱི་ཅུ་དང་ཀ་ཏ་ལ་གིས་ཕྱི་པགས་གནགཔོ་ལུས་ཡོད་མི་དང་རྫིཔ་གི་གནགཔོ་ཚུ་བཀྲེག་བཀོ་ཞིནམ་ན་རིང་ཚད་ཁྲུ་གང་ཙམ་རེ་བཏོག་སྟེ་ཕྱ་སི་སི་སྦེ་བརྫིས་ཏེ་ཧོད་ཅིག་ནང་ལུ་བླུགས་སྦེ་སྡེར་པགས་ཚུ་བཙོ་ཆོག་ཆོག་སྦེ་བཞག་དགོ། ཤོག་གུ་བཟོ་ནི་གི་ཉམས་མྱོང་འདི་ང་ར་གིས་སྦེ་ཨ་པ་ལས་ལྷབ་ཅི། དེ་ལས་དེ་གི་ཤུལ་ལས་ནཱ་གཡུས་ཕན་སྟེང་ལུ་ང་ར་མནའམ་སྦེ་ནཱ་འཛུལ་ཞིནམ་ལས་ཏེ་ང་ར་གི་རྨགཔ་དང་རྨགཔ་གི་ཨ་པ་ལས་སྦེ་ཉམས་མྱོང་ཐེབས་ཐོབ་ཅི། བཞི་པ་སྤྱིར་བཏང་ཐལ་ཁུ་ཡང་ཤིང་ངང་ཡོད་མི་དང་མེད་མི་ལས་བཏོན་མི་གཉིས་ཀྱིས་སྡེར་པགས་བཙོཝ་ད་དུས་ཡུན་འགྱོ་ཧིང་གི་ཁྱད་པར་བཟོཝ་ཨིནམ་ལས་རབ་ཏུ་བྱུང་པ་ཅིན་ཤིང་ངང་ཡོད་མི་གི་ཐལ་ཁུ་དེ་ར་གདམ་ཁ་རྐྱབ་ཨིན། ལྔ་པ་ཐལཝ་ཐབ་ནང་ལས་བཏོན་ཏེ་ཧོད་ཅིག་ནང་ལུ་བསགས་བཞག་ཞིནམ་ན་འོག་ཅིག་གི་ལྟག་ལུ་བལ་ཁུག་བཀལ་བཞག་པའི་ནང་གོ་ཐལ་བླུགས། དེ་གུ་ལས་ཆུ་ཚོད་བླུགས་ཏེ་ཐལ་ཁུ་བཏོནམ་ཨིན། དྲུག་པ་ཐལ་ཁུ་དེ་དབོག་སྟེ་སྡེར་པགས་བཙོ་ནིའི་ལྕགས་སྒོང་ནང་ལུ་བླུགས། དེ་ལས་ཕྱི་སེལ་རྐྱབ་པའི་སྡེར་པགས་ཚུ་བླུགས་ཏེ་ཆ་སྙོམས་སྦེ་བཙོ་ཐབས་ལུ་གཟན་ལྕགས་ཀྱི་གློག་ཅིག་ར་ཐེངས་དང་པ་བཙོཝ་ཨིན། བདུན་པ་དུས་ཡུན་ཆུ་ཚོད་1་མ་ལངམ་ཅིག་བཙོ་ཞིནམ་ན་ལྕགས་ཀྱི་ཞྭམོ་ལག་ལེན་འཐབ་སྟེ་ཆུ་བཤལ་ནིའི་དོན་ལུ་དང་དོ་རུང་ཆ་སུ་སྦེ་གཟིར་ནིའི་དོན་ལུ་བལ་ཁུག་དང་ཡང་ཅིན་ཆུའི་འོག་ནང་བཏོནམ་ཨིན། བརྒྱད་པ་བལ་ཁུག་དང་འོག་ནང་གི་སྡེར་པགས་དེ་གུ་ཆུ་ཁོལམ་བླུགས། ལགཔ་གིས་གོང་འོག་གློག་ཅིག་ར་ཐལ་ཁུ་དང་སྡེར་པགས་ལས་ཐོན་པའི་ཤན་ཐག་མ་བཏབ་ཚུན་ཚོད་ལེགས་ཤོམ་སྦེ་འཁྱུ་བཅུག་དགོ། དགུ་པ་སྡེར་པགས་ཚུ་ད་རུང་ཆ་སུ་གཟིར་ཏེ་ ཧོད་ཅིག་ནང་ལུ་ས་ཅིག་ར་སྡེ་པ་ག་ར་གཟིགས་ཚརཝ་ད་ཐེངས་གཉིས་པ་བཙོཝ་ཨིན། བཅུ་པ། སྡེ་པ་གཟན་ཆས་ཀྱི་མགོ་མཇུག་ལོག་སྟེ་ཆུ་ཚོད་གཅིག་དེམ་ཅིག་བཙོ་བའི་མཐའ་མ་ལགཔ་གིས་འཐེན་པའི་སྐབས་འཇམ་ཏོང་ཏོ་སྦེ་ལྡོག་འགྱོ་བ་ཅིན་ཚུགས་པའི་བརྡ་ཨིནམ་ལས་ལྕགས་ཀོང་ནང་ལས་སྦེ་བལ་ཁུག་ནང་ལུ་བཏོནམ་ཨིན། 11པ། ཐལ་ཁུ་དང་སྡེ་པ་གི་ཤན་ཐག་ཚུ་ལེགས་ཤོམ་སྦེ་འཁྱུ་འཁྱུ་སྟེ་བལ་ཁུག་ནང་ལས་སྦེ་ཆུ་འཛག་བཅུག་དགོ། ཆུ་དེ་འཕྲོ་བརླག་མ་བཏང་པར་ཤུལ་ལས་ད་རུང་སྡེ་པ་བཙོཝ་ད་ལག་ལེན་འཐབ་ཨིན། 12པ། སྡེ་པ་དེ་བརྡུང་ནིའི་དོན་ལུ་རྡོ་ལེབ་སྙོམས་ཏང་ཏ་གུ་བཀལ་ཏེ་ཤིང་གི་ཁའུ་གིས་སྦེ་ཞིབ་ཞིབ་སྦེ་བརྡུངམ་ཨིན། ལེགས་ཤོམ་སྦེ་བརྡུང་ཚརཝ་ད་ཞིབ་ཧིང་དེ་བཟུམ་སྦེ་ཐོནམ་ཨིན། 13པ། སྡེ་པ་བརྡུང་མི་དེ་དོ་རུང་ཇ་ཟོམ་ནང་ལུ་ཨ་ཙི་རེ་སྦེ་བླུགས་ཏེ་བསྲུབ་ཞིནམ་ན་ཅོ་མ་བཟོཝ་ཨིན། ཨིན་རུང་ད་རེས་ནངས་པ་ལཱ་འཇམ་ཧིང་དང་མགྱོགས་ཧིང་དེ་ལས་ཤོག་གུ་མངམ་སྦེ་ཐོན་ཐབས་ལུ་གློག་འཕྲུལ་ལུ་བརྟེན་པའི་ཅོ་མ་བཟོ་ནིའི་འཕྲུལ་ཆས་ལག་ལེན་འཐབ་ཨིན། ད་ང་གིས་ད་ལྟོ་ཚུན་ཚོད་ད་རྒྱལ་རབས་ནང་ལུ་ཤོག་གུ་བཀྲམ་རྒྱལ་རབས་ནང་ལུ་ཚུད་ཚུདཔ་གི་ཤོག་གུ་བཀྲམ་སྤེལ་ག་ཅི་འབད་ཟེར་བ་ཅིན་ད་མི་དབང་མངའ་བདག་རིན་པོ་ཆེ་གི་ཏེ་ད་ལས་འགུལ་བཀའ་འགྱུར་གསེར་སྦྲེངམ་ཅིག་བཞེངས་ཏེ་ལགས། དེ་ནང་ཡང་ཏེ་ང་གིས་ཤོག་གུ་བཀྲམ་སྤེལ་འབད་ཡི་ལགས། ཏེ་ད་དེ་གིས་མ་ཚད་ཏེ་ད་བླམ་འདི་ཚུ་གི་གསུང་འབུམ་བཞེངས་ནི་དེ་ལས་ཏེ་ད་བ་ད་ཏང་རིན་པོ་ཆེ་གི་གསུང་འབུམ་བཞེངས་ནི་ཡང་ཁམས་ལུ་ཡང་ཏེ་ང་གིས་ཤོག་གུ་བཀྲམ་སྤེལ་འབད་ཡི། དེ་གིས་མ་ཚད་ཏེ་ད་ལྷ་ཁང་དགོན་སྡེ་ག་ཏེ་ནང་ལས་ཕར་ཡང་ཏེ་ད་གཟུངས་པར་བཏབ་ནི་དང་དེ་ལས་ཏེ་ད་སྐུ་བཞེངས་ས་ནང་ལས་ཕར་ཡང་ཏེ་ད་ང་གིས་ཤོག་གུ་འདི་བཀྲམ་སྤེལ་འབད་ཡི་ཟེར་ཞུ་དོ། སྤྱིར་བཏང་ཤོག་གུའི་ཐོན་སྐྱེད་ཚགས་ཤོག་དང་རས་ཤོག་ཟེར་ཤོག་གུ་རིགས་གཉིས་བཟོ་སྲོལ་ཡོད་པའི་ནང་ལས་སྡེ་པ་གི་ཅོ་མ་དེ་གི་ཚགས་ཤོག་བླུག་ནི་ཨིན་པ་ཅིན་ཆུ་བླུགས་བཞག་པའི་འོག་སྦོམ་ཅིག་གི་ནང་ཅོ་མ་དེ་བླུགས་ཞིནམ་ན་གཟན་ཆས་ཀྱི་སྤྲོ་ཅིག་ར་ག་ལྷག་བཏགས་ཏེ་གྲ་སྒྲིག་འབདཝ་ཨིན། གཡུས་སྐད་ལས་ལག་ཆས་གཙོ་བོ་རྩེབ་ཟེར་ཚགས་ཁྲམ་དེ་ལག་ལེན་འཐབ་སྟེ་ཚགས་ཤོག་བཟོཝ་ཨིན། རྩེབ་འདི་ཡང་རྒྱུ་ཆ་པ་ཤིང་གི་རིགས་ནག་ཐེངས་ཁུ་ཁུབ་ཚུ་དང་བཟོ་སྐྲུན་ལག་ཆས་གཞན་ཚུ་ལག་ལེན་འཐབ་སྟེ་ཤོག་གུ་བླུག་མི་ཁོང་ར་གིས་བཟོཝ་ཨིན། རྩེབ་འདི་ཁྲམ་ཤིང་ནང་དཀྲིས་ཏེ་བཙུགས་ཞིནམ་ལས་ཅོ་མ་ཡོད་པའི་ཆུའི་འོག་ནང་བཙུགས་ཏེ་ཤོག་གུ་སྲབ་གཏུབ་རིག་པ་གིས་བཅད་དེ་ཚགས་ཤོག་བཟོ་མི་དེ་ཆུ་འཛག་བཅུག་པའི་སྐབས་རས་རློནམ་ཅིག་པང་ལེབ་ཅིག་གུ་དཔྱང་བཞག། དེ་གུ་ཚགས་ཁྲམ་ནང་ལས་རྩེབ་བཏོན་ཏེ་འགྲོས་ཀྱིས་སྦེ་བཀལ། དོ་རུང་རས་རློནམ་ཅིག་ཤོག་གུའི་ཐོག་ཁར་བཀལ་ཡི་ར་རིམ་པ་བཞིན་དུ་ཅོ་མའི་ག་ལྷག་བཏགས་ཏེ་ཤོག་གུའི་བར་ན་རས་རློནམ་རེ་སྲབ་སྟེ་བརྩེགས་བཞགཔ་ཨིན། དེ་ལས་ཤོག་གུ་ཕྱེད་ཀ་ཧ་ལམ་100་དེ་ཅིག་འགྱོཝ་ད་དེ་གུ་ཨེན་ཏ་བཀལ། ཨེན་ཏ་གུ་ལྗིད་ཡོད་པའི་རྡོ་ཚུ་དང་ཡང་ཅིན་ད་རེས་ནངས་པའི་ཅ་ཆས་ཚུ་ལག་ལེན་འཐབ་སྟེ་ཆུ་རྩི་བཏངམ་ཨིན། ཆུ་རྩི་འདི་ཤོག་གུ་རེ་རེ་གི་བར་ན་སྲབ་སྟེ་ཡོད་པའི་རས་དང་སྦྲགས་ཏེ་འཐུ་ཞིནམ་ལས་དང་ཕུ་འབད་བ་ཅིན་བྱང་གི་ལོགས་ལུ་ཕག་ཟེ་གིས་སྦྱར་ཏེ་སྐམ་སྲོལ་ཡོད་རུང་ད་རེས་ནངས་པ་ཨིན་པ་ཅིན་གློག་རིག་ལས་བཟོ་བའི་ཤོག་གུ་སྐམ་འཕྲུལ་གུ་སྦྱར་ཏེ་སྐམ་བཞགཔ་ཨིན། མཇུག་ར་ལེགས་ཤོམ་སྦེ་སྐམ་ཞིནམ་ན་བྱང་དང་སྐམ་འཕྲོ་ལས་ཤོག་ཀུ་ཧྲལ་མ་བཅུག་པར་སྤོག་སྟེ་ཤོག་ཀུའི་མཛོད་ཁང་ནང་བསགས་བཞགཔ་ཨིན། ཚ་ཤོག་གི་གཞི་ལུ་ལེགས་ཤོམ་སྦེ་བལྟ་བ་ཅིན་ཤོག་ཀུའི་ངོས་ལུ་རྩལ་པམ་ཚ་ཁྲམ་གྱི་ཁྲ་དང་ལྡནམ་སྦེ་མཐོངམ་ཨིན། དེ་བཟུམ་སྦེ་རས་ཤོག་བཟོ་ནི་ཨིན་པ་ཅིན་གཡུས་སྐད་ལས་རས་པར་ཟེར་ཤིང་གྲུ་བཞི་སྒྲིག་པ་ལོགས་གཅིག་ལུ་རས་སྤྲིང་སྟེ་ཡོད་མི་འདི་ལག་ལེན་འཐབ་ཨིན། དང་པ་རས་པར་འདི་ཆུ་ནང་ལེགས་ཤོམ་སྦེ་སྦང་བཏབ་དགོ། གཉིས་པ་དེ་གུ་དེ་པ་གི་ལྕོག་མ་ཤོག་ཀུའི་སྲབ་མཐུག་དང་འཁྲིལ་མང་ཉུང་རན་ཏོག་ཏོ་སྦེ་བླུགས། དེ་འཕྲོ་ལས་ཤོག་ཀུའི་རྩ་རྒྱུས་ཚུ་ལྷག་ནིའི་དོན་ལུ་ཆུའི་འོག་ནང་ལུ་ར་ལགཔ་གཉིས་ཀྱིས་སྦེ་ཆབ་སྙོམས་སྦེ་དཀྲུག་དགོ། གསུམ་པ་དེ་ལས་རས་པར་འོག་ནང་ལས་བཏོན་ཏེ་ལྕོག་མ་ལྷག་ལུས་སྲབ་མཐུག་བལྟ་ཡི་ར་སྙོམས་ཞིནམ་ལས་ཕྲང་ཕྲང་ར་རས་པར་དང་སྦྲགས་ཏེ་ཉི་མའི་ནང་སྐམ་ཨིན། བཞི་པ་ལེགས་ཤོམ་སྦེ་སྐམ་ཞིནམ་ལས་ཤོག་གུ་སྤོགཔ་ད་ཡང་རས་པར་གྱི་ཕྱོགས་གཅིག་གི་ཟུར་ལས་སྦེ་ལགཔ་གིས་སྤོ་སྟེ་རིམ་པ་བཞིན་དུ་རས་དང་ཤོག་གུའི་བར་ན་ལས་ལགཔ་བཙུགས་ཏེ་འགྲོས་ཀྱིས་སྦེ་སྤོགཔ་ཨིན། ད་ང་ར་གི་བསམ་འཆར་ལས་འབད་བ་ཅིན་ལགས། ད་ང་བཅས་ར་འབྲུག་ནང་ཁེ་ན་ཤོག་གུ་བཟོ་སྟེ་འབད་མི་ཚུ་ད་ཧེ་མ་འབད་བ་ཅིན་ལྷ་ཁང་དང་རྫོང་གཞིས་དགོན་སྡེ་ཚུ་ནང་ཡང་ཕར་ཤོག་གུ་མངམ་སྦེ་བཟོ་སྲོལ་འདུག། ད་ཅི་འབད་བ་ཅིན་རི་སི་དགོན་པ་ལུ་ཡང་ཧེ་མ་ཤོག་གུ་བཟོ་སྦེ་སྡོད་ནུག། ཏེ་ད་ད་རེས་ནངས་པ་མིན་འདུག། ཏེ་ང་བཅས་ནཱ་གཡུས་སྒོ་ནང་འབད་རུང་ཡང་ཏེ་ད་ཧེ་མ་ཁྱིམ་གུང་པ་བཞི་གིས་བཟོ་སྟེ་ཏེ་ད་རེས་ནངས་པ་འབད་བ་ཅིན་ང་བཅས་གཉིས་ར་བཟོ་མི་ཨིན་པས་ལགས། ཏེ་དེ་ལུ་བལྟ་བ་ཅིན་ཏེ་ཉམས་སོང་ནུག་ལགས། ད་ངེའི་ཚོང་ལམ་འདི་འབད་བ་ཅིན་ཏེ་ད་གསུང་འབུམ་བཞེངས་ནི་དང་དཔེ་ཆ་བཞེངས་ནི། དེ་ལས་ཏེ་ད་གཟུངས་པར་བཏབ་ནི། ཏེ་སྐུ་བཞེངས་ས་ནང་ལས་ད་ཏེ་དཔེ་བཟོ་གྲྭ་ཁང་ཚུ་ནང་ལུ་མ་གཏོགས་ཏེ་གཞན་སློབ་གྲྭ་དང་ཡིག་ཚང་འདི་ཚུ་ནང་ལས་ཁོང་ཨ་ཏེ་མིན་འདུག། ཏེ་འདི་ཚུ་གི་གནས་སྟངས་ལུ་བལྟ་བ་ཅིན་ཏེ་མཇུག་མ་འོངས་པ་ལུ་ཏེ་ཤོག་གུ་བཟོ་ནི་གི་ཏེ་ཉམས་ནི་བཟུམ་སྦེ་མཐོངམ་མས་ལགས། འབྲུག་པའི་ཤོག་གུ་ཚ་ཤོག་དང་རས་ཤོག་གཉིསཔོ་འདི་རང་བཞིན་ལས་ཐོན་པའི་རྫས་སྦྱོར་རྐྱངམ་ཅིག་ལག་ལེན་འཐབ་སྟེ་བཟོ་ཡོདཔ་ལས་བརྟེན་རྒྱལ་ཁབ་ཀྱི་རྫོང་གཞིས་དང་དགོན་སྡེ་ཚུ་ནང་ལུ་ལོ་ངོ་བརྒྱ་ཕྲག་སོང་ཡོད་པའི་རྒྱ་ཡིག་གསུང་འབུམ་དང་གསེར་དྲིལ་གྱི་ཡིག་ཆ་ཚུ་ད་ལྟོའི་བར་ན་ཡང་གྲ་མ་ཉམས་གྲུ་མ་ཉམས་པར་ཕྱག་མཆོད་དང་ཤེས་བྱའི་མཐུན་རྐྱེན་སྦེ་བཞུགས་ཏེ་ཡོད། འབྲུག་རྒྱལ་ཡོངས་དཔེ་མཛོད་དང་ཡིག་ཆའི་རྟེན་མཛོད་ཁང་ནང་ལུ་བྱོན་པ་ཅིན་མཁྱེན་ཚུགས་ཟེར་ཞུ་ནི།